ཨའི་སྨོ། ལོ་དག་པ་ཅིག་གི་ཧེ་མ་ངེའི་ཆ་རོགས་ཅིག་གི་ཨ་ལོ་ཡང་གྱོངས་སོ་ཡི། མོ་གི་རྨགཔ་གིས་ཐིམ་ཕུག་ཚུན་ཚོད་བསྐྱལ་རུང་ཕྱི་ར་ཆད་སོ་ནུག། ང་བཅས་གཡུས་ཁ་ལུ་ཡང་ཨ་ལོ་སྐྱེ་ནི་ཡོད་མི་ཨམ་སྲུ་ཚུ་ཨ་ལོ་སྐྱེཝ་ད་ལུ་ཁོ་ར་ཤིཝ་མ་ཚད་ཡང་ཅིན་ཁོ་ར་གི་ཨ་ལོ་ར་ཤི་བའི་ལོ་རྒྱུས་འདུག། ད་ང་གནམ་མེད་ས་མེད་ཡིད་ཐང་སུ་ཅིག་ནང་སྡོད་མི་ཨིན། ང་བཅས་གཡུས་ཁ་ལུ་མི་ཚུ་ཤུལ་སྦེ་ར་ན་བ་ཅིན་སྣུམ་འཁོར་ལམ་གྱི་རྩ་བ་ཚུན་ཚོད་འབག་ཞིནམ་ལས་སྨན་ཁང་ནང་བསྐྱལ་དགོ། ཟླཝ་བཞི་གི་རྒྱབ་ལས་ངེའི་ཨ་ལོ་འདི་སྐྱེ་ནི་སྦེ་ཨིན་ས་གིས་ང་བཅས་ནཱ་ལུ་སྨན་ཁང་སྦོམ་མེད། སྨན་ཁང་སྦོམ་འདི་ཐག་རིང་ས་ཨིན། ད་འདི་ནང་འགྱོ་དགོ་པ་ཅིན་ཟད་འགྲོ་གི་སྟབས་མ་བདེཝ་ཐོན་ནི་མས། ད་ཨ་ལོ་འདི་ག་དེ་སྦེ་སྐྱེ་ཚུགས་ག་གི་ཚ་གྱང་ལང་མས། ང་ཨ་རྟག་ར་ངེའི་ཨ་ལོ་འདི་ལེགས་ཤོམ་འོང་བཅུག་ཟེར་སྨོན་ལམ་བཏབ་དོ། ད་ལྟོ་ང་བཅས་འབྲུག་རྒྱལ་ཁབ་ནང་མོ་ནད་མཁལ་ཅོ་ད་15ལས་ལྷགཔ་མེད་ནི་འདི་གིས་ལགས། ད་དཀའ་ངལ་འདི་ད་ལྟོ་རོགས་ཨ་ལུ་ཆགས་མི་ཨའི་འདི་ཚུ་གཡུས་ཁ་ལས་ཕར་ཨིན་ནི་འདི་གིས་ད་སྨན་ཁང་སྦོམ་ནང་ལྷོད་མ་ཚུགས། ཏེ་གནམ་མེད་ས་མེད་སྟབས་མ་བདེཝ་སྦོམ་ཨིན་ནི་འདི་གིས་ད་ལྟོ་ང་བཅས་ཀྱི་འབྲུག་རྒྱལ་ཁབ་ནང་ད་ཨ་ལུ་ཉིནམ་20གི་ནང་ན་ཤི་མི་མངམ་ར་ཟླཝ་མ་ཚངམ་སྦེ་སྐྱེ། དེ་ལས་ལམ་ཁ་ལས་ཕར་སྟབས་མ་བདེཝ་ཐོན་ཤི་མི་ལེ་ཤ་ཡོད་ལགས། ད་དཔེ་འབད་བ་ཅིན་ང་བཅས་འབྲུག་རྒྱལ་ཁབ་ནང་ད་ལྟོ་མེ་ཊར་ནཱལ་མོར་ཊེ་ལི་ཊི་ཟེར་ཨའི་འདི་ཚུ་ཤི་ནི་གི་ཉེན་ཁ་འདི་ད་1000ནང་ཡོད་པ་ཅིན་ད་89དེམ་ཅིག་ཤི་སྟེ་ཡོད་ལགས། ད་མཐའ་ཟུར་ནང་ཡོད་མི་གི་ཨའི་དང་ཨ་ལུ་འདི་ཚུ་ནཱ་འོང་མ་ཚུགསཔ་ད་ར་ང་བཅས་ཀྱིས་འདི་ཨ་ནི་འཕྲུལ་ཆས་ད་ལྟོ་ICTGགིས་གནམ་མེད་ས་མེད་ཕན་ཐོགས་ཟེར་མནོ་སྟེ་ཡོད་ལགས། ཏེ་ང་བཅས་ཀྱི་འཕྲུལ་ཆས་གསརཔ་ཅིག་ལྷོད་དེ་ཡོདཔ། ICTG མེ་ཤིན་ཅིག་དང་འཕྲུལ་ཆས་ཅིག་ལགས། ཨ་ནི་གིས་ད་ཁྱོད་ར་གི་ཨ་ལོ་གི་གནས་སྟངས་ཚུ་ག་དེ་སྦེ་འདུག་ག་ཨ་ནི་གིས་བལྟ་ནི་ཅིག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 ། ICTGགིས་སྦེ་ཕར་ང་བཅས་སྨན་པ་འདི་ཚུ་གིས་ཕར་ཨའི་གི་ཕོཝ་ནང་ལུ་བཀལ། དེ་ལས་མེ་ཤིན་དེ་འཕྲལ་ལས་ནཱ་ལུ་བཏང་། དེ་ལས་ང་བཅས་ཀྱི་དྲུང་འཚོ་མཁས་མཆོག་འདི་ཚུ་གིས་བལྟ་སྦེ་ད་ལེགས་ཤོམ་ཡོད་པ་ཅིན་ལེགས་ཤོམ་ཡོད་ཟེར་དེ་འཕྲལ་ལས་བཏང་གནང་ཟེར་དེ་འཕྲལ་ལས་ང་བཅས་ནཱ་ལས་བཏང་དོ་ཟེར་ཞུ་ནི་ཨིན་ལགས། ཏེ་ཨ་ལོ་གི་གནས་སྟངས་འདི་ལེགས་ཤོམ་སྦེ་ར་འདུག་ཟེར་མས་ལགས། ནཱ་ནི་ཡང་ཐུགས་ཚ་གྱང་བཞེས་དགོཔ་མིན་འདུག་ལགས། ད་རེས་འདི་ང་ར་དང་ཨ་ལོ་ལེགས་ཤོམ་འདུག་ཟེར་དྲུང་འཚོ་གིས་གསུང་ནི་དེ་གིས་གནམ་མེད་ས་མེད་སེམས་དགའ་ཡི། ད་འབདན་ད་འགྱུར་བ་སྦོམ་ཅིག་ར་ཡར་སོ་ནུག། ད་ང་བཅས་གཡུས་ཁ་ལུ་ཡང་ཨ་ལོ་སྐྱེ་ནི་ཡོད་མི་ཨམ་སྲུ་ཚུ་ཐག་རིང་ས་ལུ་བརྟག་དཔྱད་འབད་བར་འགྱོ་མི་དགོ་པས། ད་ང་ཡང་སྒྲིང་སྒྲིང་སྦེ་ཨ་ལོ་ཨའི་འབད་ནི་ལུ་ཚ་གྱང་ག་ནི་ཡང་མེདཔ་ཡར་སོ་ཡི།